སྐུ་གཟུགས་བཟང་པོ་ལགས། འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་རྟོགས་བརྗོད་འདི་ནང་ལུ་ད་རིས་ནཱ་ལས་མར་འབྲུག་གི་སྡེ་སྲིད་ཁྲི་རབས་35པ་སྦེ་བྱོན་མི་གི་རྟོགས་བརྗོད་ཞུ་ནི་ལགས། ད་འབྲུག་གི་སྡེ་སྲིད་ཁྲི་རབས་35པ་སྦེ་བྱོན་མི་འདི་མི་དབང་སྡེ་སྲིད་ཨ་ཐང་པ་འཕྲིན་ལས་ཟེར་ཞུཝ་མས་ལགས། ཁོ་གི་མཚན་འདི། ཁོ་ག་ཏེ་ལུ་སྐུ་འཁྲུངས་ནུག་གོ་ཟེར་བ་ཅིན་དབང་འདུས་ཕོ་བྲང་གི་ཆ་འོག་ཤར་དར་རྒྱས་ཀྱི་ནང་གསེས་ཏེ་ཨ་ཐང་ལས་སྦེ་སྐུ་འཁྲུངས་ཏེ་སྦེ་ཏེ་ཁོ་གི་མཚན་ལུ་ཡང་ཏེ་འཕྲིན་ལས་ཟེར་ཞུ་དོ་མས་ལགས། ཁོ་ཆུང་ཀུ་སྒང་གི་མཚན་འདི། ཏེ་ཁོ་ར་སྐུ་ན་ཆུང་ཀུ་གི་སྒང་ལས་ར་སྡེ་སྲིད་བསོད་ནམས་འབྲུག་རྒྱལ་གྱི་ཏེ་སྒོ་ཁ་ལུ་སྒར་ཏོ་སྦེ་ཏེ་བོད་སྒརཔ་སྦེ་ཏེ་དེ་སྦེ་འཛུལ་ཏེ་སྦེ་ཏེ་ཕྱག་ཞུ་སྟེ་སྦེ་སྡོད་པའི་གི་བར་ན་ར་ཏེ་རིམ་པ་བཞིན་དུ་དེ་ལས་རྫོང་གོངམ་གི་སྒྲིག་ལུ་ཏེ་བཞུགས་ནི་དེ་གིས་མཚན་འཁྲུངས་ཡུལ་གྱི་མིང་དང་སྦྲགས་ཏེ་སྦེ་ཨ་ཐང་པ་འཕྲིན་ལས་ཟེར་ཏེ་ཁོ་ར་གི་མཚན་འདི་ཨ་ནི་སྦེ་ཞུ་སྟེ་སྦེ་ཏེ་དར་ཁྱབ་སོང་ནུག་ཟེར་ཞུ་ནི། དེ་འབད་ནི་དེ་གིས་ཏེ་ཨ་ཐང་པ་འཕྲིན་ལས་འདི་ཏེ་དུས་ཐོག་ཅིག་ལུ་ཏེ་དུས་ཚོད་ཅིག་ཁར་ལུ་སྒར་ཏོ་འདི་ཚུ་གི་གྲས་ལས་ང་ཨིན་ཤོས་ཏེ་ང་ཨིན་དྲག་ཤོས་ཅིག་སྦེ་ཏེ་དེ་སྦེ་སྒར་ཏོ་འདི་ཚུ་གི་གྲས་བོད་སྒརཔ་གི་གྲས་ལུ་ཏེ་དུས་ཚོད་ཏེ་དེ་ནང་ལུ་ཏེ་ཁོ་ང་ཨིན་དྲག་ཤོས་ཅིག་སྦེ་དེ་སྦེ་ཕྱག་ཕྱི་ཞུ་སྟེ་སྡོད་ནི་དེ་གིས་ཏེ་གོ་གནས་ཆིབས་བཞེས་མི་གི་གྲལ་ཁ་ལས་སྦེ་འབད་ཞིན་ན་རིམ་པ་ར་སྦེ་བཅར་ཏེ་སྦེ་ཏེ་གོང་གཟིམ་གྱི་གོ་གནས་ཚུན་ཚོད་ལུ་དེ་སྦེ་བཞུགས་ཅི་ཟེར་མས་ལགས། དེ་ལས་1833གནམ་ལོ་ཆུ་སྦྲུལ་ལོ་ཡི་གི་གསོལ་ཐབ་ཏེ་དགེ་འདུན་གྲྭ་ཚང་དང་སྡེ་སྤུ་ན་ཁ་ལུ་བཞུགསཔ་ད་ལུ་སྡེ་སྲིད་ཁྲི་པ་རྡོ་རྗེ་རྣམ་རྒྱལ་གྱི་ཏེ་ཕྱོགས་གཏོགས་ལུ་གཏོགས་མི་གི་ཆོས་སྡེ་འདི་ཚུ་དང་སྡེ་སྲིད་ཏེ་ཁྲི་ལས་ཟུར་ཏེ་བཞུགས་མི་ཆོས་ཀྱི་རྒྱལ་མཚན་ཏེ་གཉིས་ཀྱི་ཏེ་ཆོས་ཀྱི་སྡེ་གཉིས་ཀྱི་བར་ན་ལུ་ལོ་འདི་ར་ཏེ་ཟིང་འཁྲུག་ལོང་སྟེ་སྦེ་ནང་འཁྲུག་ལོང་མི་གི་སྐབས་དེ་ལུ་དེ་སྒང་སྡེ་སྲིད་ཁྲི་པའི་གི་སྐུ་ལུ་བྱང་ཕྱད་ཀྱི་མཚོན་ཆ་ཉེན་ཁ་ཆེ་ཏོག་ཏོ་སྦེ་ཏེ་ཕུལཝ་ལས་བརྟེན་ཏེ་སྦེ་ཏེ་སྐུ་གསོན་པོ་ར་བཞུགས་ནི་གི་རེ་བ་མེདཔ་སྦེ་ཏེ་དུས་ཚོད་ཨ་ནེ་སྦེ་ཉེན་ཁ་ཨ་ནེ་སྦེ་ཐོན་སོངམ་ལས་བརྟེན་1833གནམ་ལོ་ཆུ་སྦྲུལ་ཟླཝ་11པའི་གི་ཚེས་3ལས་ཏེ་གོང་གཟིམ་ཨ་ཐང་པ་འཕྲིན་ལས་འདི་ཏེ་གོང་གཟིམ་ལས་སྦེ་འབད་ཞིན་ན་གཞུང་དགེ་འདུན་དམངས་ཀྱིས་སྦེ་འབད་ཞིན་ན་ཏེ་གཞུང་ལྷན་རྒྱས་འདི་ཚུ་ཞལ་འཛོམས་ཏེ་སྦེ་སྡེ་སྲིད་ཁྲི་རབས་35པའི་གི་ཏེ་ཁྲི་ལུ་མངའ་གསོལ་ཞུ་ཡི་ཟེར་མས་ལགས། ཨ་ཐང་པ་འཕྲིན་ལས་འདི་ལགས། ཏེ་སྤྱི་ལོ་1833ལུ་ལགས། ཏེ་དུས་སྐབས་དེ་གི་སྐབས་དེ་ལུ་གཞུང་དགེ་འདུན་དམངས་དང་ཏེ་དགེ་འདུན་འདུས་པའི་གི་སྡེ་ནང་ལུ་ཏེ་བཙུན་གསར་མ་བཙུགས་པར་སྦེ་ཡུན་རིངམོ་ཡར་སོ་ཡི་ཟེར་མས་ལགས། བཙུན་གསར་ཟེར་ཏེ་དགེ་སློང་གསརཔ་བཙུགས་མི་འདི་ཚུ་ཨིན་མས་ལགས། ད་ཨ་ནི་ཁར་ལུ་གྲྭ་ཚང་གི་ཏེ་སྡེ་ཏེ་མར་ཉམས་གསོ་ཅིག་སྦེ་དགེ་སློང་ཞལ་གྲངས་མར་ཉམས་གསོ་ཅིག་ཡར་སོཔ་ཨིན་དོ་མས་ལགས། ཏེ་ཉམས་ཏེ་སྦེ་ཏེ་སོང་མི་གི་ཁར་ལུ་ཏེ་མི་དབང་སྡེ་སྲིད་མཆོག་འདི་གིས་མཁན་ཆེན་ཁྲི་རབས་24པ་སྦེ་བྱོན་མི་ཆོས་ཀྱི་རྒྱལ་མཚན་ལུ་ཞུ་སྟེ་སྦེ་དེ་ལས་བཙུན་གསར་320བཏབ་ཅིག་སྦེ་དགེ་སློང་ཨ་ལུ་ཏེ་དགེ་སློང་གསརཔ་ཨ་ནེ་སྦེ་བཙུགས་ཅི་ཟེར་མས། དེ་སྦེ་མཛད་དེ་སྦེ་གནངམ་ལས་བརྟེན་ཏེ་སྦེ་བསྟན་པའི་གི་རྩ་བ་སྨན་པའི་གི་མཛད་ཆེན་འདི་ལུ་ཏེ་རྒྱ་སྦོམ་སྦེ་འཇུག་སྟེ་སྦེ་གནང་ནི་དེ་གིས་དུས་ད་ལྟ་གི་བར་ན་ལུ་ཨ་ཐང་པ་འཕྲིན་ལས་ཀྱི་ཞལ་གྲངས་ཁལ་16པ་ཟེར་གྱི་གཏམ་སྙན་གྲགས་འདི་ཏེ་ཧེ་མ་རྒས་ཤོས་ཚུ་གིས་སླབ་ནི་འདུག་པ་སྨོ་ཤིག་ལགས། ཨ་ཐང་འཕྲིན་ལས་ཀྱི་ཞལ་གྲངས་ཁལ་16ཟེར་མི་འདི་ཏེ་320མས་པ་ལགས། ཏེ་ཨ་ནེམ་ཅིག་སྟབས་གཅིག་སྦེ་བཙུགས་ནི་འདི་གིས་དགེ་སློང་ནང་བཙུགས་ནི་འདི་གིས་མིང་གཏམ་འདི་ཧེ་མ་རྒས་ཤོས་ཚུ་གིས་ཏེ་ཁ་རྒྱུན་ཨ་ནི་སྦེ་སླབ་མི་འདི་ཨ་ནི་ཨིན་པས་ཟེར་ཞུ་ནི་ལགས། ད་དགེ་སློང་བཙུན་གསར་འདི་ལེ་ཤ་ཅིག་བཙུགས་ནི་འདུག་པ་སྨོ་ཤིག་ལགས། ཏེ་གྱངས་ཁ་ཁལ་སྦེ་བཙུགས། བརྒྱ་སྦེ་བཙུགས། 30 40སྦེ་བཙུགས། རེ་རེ་གཉིས་གཉིས་སྦེ་བཙུགས་སྦེ་ཏེ་ཁལ་16སྟབས་གཅིག་སྦེ་བཙུགས་མི་འདི་སྡེ་སྲིད་ཁྲི་རབས་35པ་ཨ་ཐང་པ་འཕྲིན་ལས་ཀྱི་སྐབས་ལུ་མ་གཏོགས་ཅིག་དེ་ལས་མཐོ་སྦེ་མ་བཙུགསཔ་ཨིན་པས་ཟེར་ཞུ་ནི་ལགས། ད་སྡེ་པའི་གི་སྡེ་སྲིད་ཏེ་ད་གི་ཁྲི་ཐོག་ལུ་ཏེ་དེ་སྒང་སྡེ་སྲིད་རྡོ་རྗེ་རྣམ་རྒྱལ་འདི་གིས་སྤུ་ན་ཁ་རྫོང་གི་ནང་རྟེན་སངས་རྒྱས་སྟོང་སྐུ་བཞེངས་འཕྲོ་སྦེ་ལུས་མི་དེ་ཏེ་མི་དབང་སྡེ་སྲིད་ཨ་ཐང་པ་མཆོག་འདི་གིས་ཏེ་ཕྱག་ལཱ་འགན་ཁག་འདི་ཚུ་ག་ར་རྗེ་ཤེས་རབ་རྒྱལ་མཚན་ལུ་ཏེ་བཀལ་ཕུལ་ཏེ་སྦེ་ཏེ་ཡོངས་རྫོགས་གྲུབ་པའི་གི་རབ་གནས་འདི་1835གནམ་ལོ་ཤིང་ལུག་ཟླཝ་དང་པའི་ནང་ལུ་ཆོ་འཕྲུལ་ཟླ་བའི་གི་དུས་ཚོད་དང་འཁྲིལ་ཚེས་གྲངས་ཆོ་འཕྲུལ་ཟླ་བའི་གི་ཡར་ཚེས་ཚེས་15དུས་བཟང་པོ་ལུ་མཁན་སློབ་དགེ་འདུན་དམངས་ཀྱིས་སྦེ་ཟབ་རྒྱས་ཀྱི་ཐོག་ལས་སྦེ་འབད་ཞིན་ན་ཏེ་རབ་གནས་ཚུ་དེ་སྦེ་མཛད་གནང་ཡི་ཟེར་ཨིན་མས་ལགས། དེ་ལས་འབྲུག་གི་ཏེ་ མངའ་འོག་ལུ་ཡོད་པའི་གི་ཨ་ཐང་ཨ་སམ་མས་ལགས། འབྲུག་གི་མངའ་འོག་ལུ་ཡོད་མི་དེ་སྒང་ཨ་སམ་འདི་འབྲུག་གི་མངའ་འོག་ལུ་སྦེ་འདུག་པ་ལགས། ཨ་སམ་ལུ་ཡོད་མི་གི་ཏེ་ས་གོ་དེ་ཚུ་ནང་ལུ་དེ་སྒང་བུ་རི་གུ་རམ་ཟེར་མི་འདི་ཨིན་མས་ལགས། ཏེ་ཨ་ནི་འདི་ཚུ་གིས་སྦེ་འབད་ཞིན་ན་བར་སྐབས་ཅིག་ཁ་ལས་ཏེ་འབྲུག་གིས་རྒྱ་གར་གྱི་གཞུང་ལུ་ས་ཁྲལ་ཅིག་སྤྲོད་དགོཔ་ཡོད་མི་དེ་གི་གནད་དོན་ཅིག་ལུ་བརྟེན་ཏེ་སྦེ་འབད་ཞིན་ན་རྒྱ་གར་གཞུང་གིས་ཏེ་དབང་སྟེ་སྦེ་འབད་དེ་ཡོད་མི་དེ་ཏེ་འབྲུག་གི་སྡེ་སྲིད་འདི་ཁྲི་ཐོག་ལུ་བཞུགསཔ་ད་ལུ་སྡེ་སྲིད་མཆོག་དེ་གིས་རྒྱ་གར་གཞུང་ལུ་ཞུ་ཡིག་ཕུལ་ཏེ་སྦེ་1834་གནམ་ལོ་ཤིང་སྟག་གི་ལོ་ལས་ལོག་སྟེ་ར་ཏེ་འབྲུག་གི་ཏེ་དབང་ནི་གི་རང་དབང་ཏེ་རང་འཇགས་ར་ཏེ་ཚར་གཅིག་དེ་སྦེ་ཐོབ་སྟེ་སྦེ་མཛད་གནང་ཡི་ཟེར་ཨིན་མས་ལགས། དེ་ལས་དེ་གི་དུས་ཚོད་དེ་ནང་ལུ་ཞབས་དྲུང་ཐུགས་སྤྲུལ་བཞི་པ་འཇིགས་མེད་ནོར་བུ་མཆོག་དེ་1831་ལུ་ཨིན་མས་ལགས་སྤྱི་ལོ། ཏེ་གནམ་ལོ་འབད་བ་ཅིན་ལྕགས་ཡོས་ཀྱི་ལོ་ལུ་ཏེ་ཤར་ཕྱོགས་སྒྲ་མི་རྩེ་ལུ་སྐུ་འཁྲུངས་ཏེ་སྦེ་སྐུ་གོང་མ་འཇིགས་མེད་གྲགས་པའི་གི་ཡང་སྲིད་འཁྲུལ་མེད་ཨིན་མི་གི་ངེས་ཤེས་འདྲོངས་ལས་བརྟེན་ཏེ་སྦེ་མི་དབང་སྡེ་སྲིད་མཆོག་དེ་དང་ཏེ་འབྲུག་གི་མཁན་ཆེན་ཏེ་མཁན་པོ་གི་ཁྲི་ལུ་བཞུགས་མི་རྗེ་ཆོས་རྗེ་ཤཱཀྱ་རྒྱལ་མཚན་དང་རྗེ་ཁྲི་ཟུར་པ་འཇམ་དཔལ་གྲགས་པ་ཏེ་གྲྭ་ཚང་དམངས་ཀྱིས་སྦེ་འབད་ཞིན་ན་ལྷན་རྒྱས་འདི་ཚུ་ཞལ་འཛོམས་ཀྱི་ཐོག་ལུ་ཏེ་གཞུང་ལུ་གདན་འདྲེན་ཞུ་སྟེ་སྦེ་འབད་ཞིན་ན་སྤྱི་ལོ་1834་གནམ་ལོ་ཤིང་རྟ་ལོ་ཡི་གི་གསོལ་ཐབ་འདི་སྤུ་ན་ཁ་བཞུགསཔ་ད་ལུ་ཞབས་དྲུང་རིན་པོ་ཆེ་སེང་གེ་གི་ཁྲི་ལུ་བླམ་ཁྲི་པ་ཏེ་12པ་སྦེ་ཏེ་མངའ་གསོལ་མཛད་དེ་སྦེ་མཚན་ཡང་འཇིགས་མེད་ནོར་བུ་ཕྱོགས་ལས་རྣམ་པར་རྒྱལ་བའི་དཔལ་བཟང་པོ་ཟེར་ཏེ་དེ་སྦེ་གསོལ་ཏེ་སྦེ་དེ་སྦེ་ཕུལ་ཡི་ཟེར་མས་ལགས། མཚན་འཇིགས་མེད་ནོར་བུ་ཕྱོགས་ལས་རྣམ་པར་རྒྱལ་བའི་དཔལ་བཟང་པོ་ཟེར་ཏེ་ཞབས་དྲུང་ཐུགས་སྤྲུལ་བཞི་པ་འཇིགས་མེད་ནོར་བུ་འདི་ཏེ་ཁྲི་མངའ་གསོལ་ཨ་ནི་སྦེ་ཏེ་ཁོ་ཁྲི་ཐོག་ལུ་བཞུགསཔ་ད་མཛད་ཅི་ཟེར་ཨིན་པས་ལགས། དེ་ལས་1835་གནམ་ལོ་ཤིང་ཕག་ལོ་ཡི་གི་གསོལ་ཐབ་སྤུ་ན་ཁ་ལས་ཐིམ་ཕུག་ལུ་བྱོན་ཏེ་སྦེ་བཞུགསཔ་ད་སྡེ་སྲིད་ཨ་ཐང་པ་འཕྲིན་ལས་མཆོག་འདི་ཏེ་སྐུ་སྙུང་སྟེ་སྦེ་སྨན་བཅོས་རིམ་གྲོ་གིས་བཟློག་མ་ཚུགས་པའི་གི་ནད་གཞི་འཚུབ་དྲགས་ཅིག་གིས་སྦེ་སྙུང་སྟེ་ཡུན་མ་རིངམ་ར་ཏེ་ཁྲི་ཐོག་ལུ་གཤགས་སོ་ནུག་ཟེར་ཨིན་པས་ལགས། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་ཏེ་35པ་སྦེ་བྱོན་མི་ཏེ་གོང་གཟིམ་ཨ་ཐང་པ་འཕྲིན་ལས་ཀྱིས་ཏེ་སྡེ་སྲིད་ཀྱི་ཁྲི་ལུ་བྱོན་མི་གི་ལོ་ཚིགས་འདི་འབད་བ་ཅིན་ཏེ་ད་ག་ར་ཧེ་མ་གི་འདི་ཚུ་ནང་ལུ་སྐྱོན་བརྗོད་སྦེ་མེན་མས། དུམ་གྲ་ལོ་ཚིགས་ཡར་དང་མར་ཡར་སོང་མི་ཚུ་ཅོག་ཁུ་རྐྱབ་སྟེ་སྦེ་ནཱ་བཀོད་བཞག་ནུག་ལགས། འབྲུག་གི་ཆོས་འབྱུང་རྒྱལ་རབས་ཚུ་ནང་ལུ་1833ལོ་1835ཟེར་དེ་སྦེ་ཏེ་ཞལ་མཐུན་སྦེ་1833དང་1835སྦེ་བཀོད་གནང་སྟེ་འབད་ས་ཅིག་རུང་1833གནམ་ལོ་ཆུ་སྦྲུལ་ཟླཝ་11པ་སྡེ་སྲིད་ཀྱི་ཁྲི་ལུ་མངའ་གསོལ་ཏེ་སྦེ་འབད་ཞིན་ན་ཏེ་1835གནམ་ལོ་ཤིང་ལུག་ལོ་ཡི་གི་གསོལ་ཐབ་ཐིམ་ཕུག་ལུ་བཞུགསཔ་ད་ཟེར་དེ་སྦེ་ཏེ་གསལ་རི་རི་སྦེ་ལོག་ཞིབ་འཚོལ་འབད་དེ་བཀོད་མི་འདི་དང་འཁྲིལ་ཏེ་འབདཝ་ད་ཏེ་ཨ་ནི་སྒང་ལས་ཏེ་ཁོ་ཁྲི་ཐོག་ལུ་གཤགས་སོང་ནི་འདི་གིས་1835ལུ་ཏེ་ཁྲི་ཐོག་ལུ་ལོ་གཉིས་དང་ཕྱེད་དེ་ཅིག་སྦེ་དེ་སྦེ་རྩིས་ཏེ་སྦེ་འདུག། ཏེ་དེ་སྦེ་བཞུགས་ཏེ་ཡོད་ནི་འདི་གིས་ཁོ་ཁྲི་ཐོག་ལུ་བཞུགས་པའི་གི་དུས་ཚོད་སྤྱི་ལོ་འདི་འབད་བ་ཅིན་1833དང་1835ལུ་ཐད་རི་བ་རི་སྦེ་ཏེ་ཞིབ་འཚོལ་འབད་དེ་སྦེ་བཀོད་གནང་ནུག་ཟེར་ཞུ་ནི། ད་འབྲུག་གི་སྡེ་སྲིད་ཁྲི་རབས་35པ་ཨ་ཐང་པ་འཕྲིན་ལས་ཀྱི་མཛད་པ་རྟོགས་བརྗོད་འདི་ཨ་ནེམ་ཅིག་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས།